ཏེ་ཐོས་བསམ་སྒོམ་པ་ཏེ་མཛད་དེ་བཞུགས་བཞུགསཔ་མས་སྨོ། ཏེ་དམ་པའི་གི་ཆོས་ཁོ་ན་ཏེ་ཉམས་སུ་ལེན་ཏེ་བཞུགས་པའི་གི་གང་ཟག་ཅིག་ཨིན་པ་ལས་བརྟེན་ཏེ་སྔ་མ་ཆོས་བྱས་པའི་དབང་གིས་སྦེ་ངན་སོང་དུ་མ་སྐྱེས་པ། དམྱལ་བ་ཡི་དྭགས་དུད་འགྲོ། ཏེ་དམྱལ་བ་སྐྱེ་བ་ཅིན་ཏེ་དམ་པའི་ཆོས་ཟེར་མི་སྣང་བ་ར་མི་ཁོ། དམྱལ་བ་སྐྱེ་ན་ཚ་གྲང་གི་སྡུག་བསྔལ་གྱི་ཆོས་བྱེད་དུ་མི་ཁོམ། ཡི་དྭགས་ལུ་སྐྱེ་བ་ཅིན་ཏེ་བཀྲེས་སྐོམ་གྱི་ངང་དུ་ལུ་སྡུག་བསྔལ་གྱི་ཆོས་བྱེད་དུ་མི་ཁོམ། དུད་འགྲོ་ལུ་སྐྱེ་བ་ཅིན་བླུན་ཅིང་ལྐུགས་པ་གཞན་གྱི་བཀོལ་སྤྱོད་ལ་སོགས་པའི་གི་སྡུག་བསྔལ། དུད་འགྲོ་ལུ་དཔེར་ན་ལུ་ད་དུད་འགྲོ་གི་ནང་ལས་དགའ་ཤོས་ཏེ་ང་བཅས་ར་མི་ཕྱུགཔོ་དཔོན་ཨ་ནི་འདི་ཚུ་གིས་ད་རེས་ནངས་པ་ཏེ་ཨ་ནི་ག་ཅི་ལོ་སེ་ལེབ་རེཊ་ག་ཅི་ལོ་གནམ་མེད་ས་མེད་ཀྱི་མི་སྐད་གྲགས་ཡོད་མི་ད་ཨ་ནི་འདི་ཚུ་གིས་ད་རོ་ཁྱི་འདུག་པ་སྨོ། རོ་ཁྱི་ད་ཨ་ནི་བྱི་ལི་ཨ་ནི་འདི་ཚུ་ད་ག་དེ་སྦེ་འདུག། སྡོད་ས་ཏེ་གསེར་གྱི་ཁྱིམ་བཟོ། ཕར་དང་ཚུར་གནམ་གྲུ་ནང་ལུ་སྦུག་རྐྱབ། ཏེ་འཛམ་བུ་གླིང་གི་ཊུར་བཏང་ཧོ་ཊེལ་ཕའིབ་སི་ཊར་ནང་བཞག། རོ་ཁྱི་ཨ་ནི་སྦེ་འབད་མི་འདུག་ལགས། ཨིན་རུང་ཁོང་དུད་འགྲོ་གི་སྐྱེ་བ་འབད་ཞིནམ་ལས་ཏེ་ཡ་ཨོཾ་མ་ཎི་པདྨེ་ཧཱུྃ་ཟེར་མི་ཚིག་དེ་ཅིག་འདི་སླབ་ཤིག། ཁྱོད་ད་ལྟོ་ར་སངས་རྒྱས་འོང་ཟེར་རུང་ཁོང་གིས་དུད་འགྲོ་སླབ་པའི་རང་དབང་མེད་པ་ཏེ། ཨ་ནི་སྦེ་འབདཝ་ད་ལུ་ད་ང་བཅས་ར་དམྱལ་བ་ཡི་དྭགས་དུད་འགྲོ་ཟེར་མི་ནང་ལུ་སྐྱེ་བ་ལེན་ཆེ་བ་ཅིན་ཏེ་ཚར་ཡི་ལགས། ཏེ་དེ་ནང་ལས་ཏེ་ང་བཅས་ར་བདེ་འགྲོ་གསུམ་ཟེརཝ་ད་ལུ་ཏེ་ལྷ་ལྷ་མ་ཡིན་མི་ཨིན་མས། ཏེ་ལྷ་འདི་ང་བཅས་ཀྱི་ནང་ལས་ལུས་རྟེན་དགའ་ཤོས་སྦེ་བརྩི། དེ་འབདཝ་ད་ལུ་ལྷ་ལུ་སྐྱེ་བ་ཅིན་བདེ་སྐྱིད་ཀྱི་དཔལ་ལུ་ལོངས་སྤྱོད། ཏེ་གནམ་མེད་ས་མེད་ཧ་ཅང་དགའ་དྲགས་སྐྱིད་དྲགས་ནི་འདི་གིས་ཆོས་བྱེད་པའི་སྣང་བ་མི་དྲན་ཟེར་མས་པ། ལྷ་མ་ཡིན་ལུ་སྐྱེ་ཆེ་བ་ཅིན་ཏེ་ཁོ་ར་རང་བཞིན་གྱི་ལས་ཀྱི་དབང་གིས་སྦེ་ཕྲག་དོག་ཞེ་སྡང་གི་ཏེ་དབང་གིས་སྦེ་ཆོས་བྱེད་པའི་སྐལ་བ་མེད། དེ་ནང་དེ་ཉིད་ལས་ང་བཅས་ར་ཏེ་ད་འགྲོ་བ་མིའི་ལུས་འདི་མས། འགྲོ་བ་མིའི་ལུས་འདི་ནང་ལུ་ཡང་ཏེ་མི་ལུས་ལུ་ཏེ་ང་བཅས་ར་མི་ལུས་རིན་པོ་ཆེ་དང་མི་ལུས་ཙམ་པོ་བ་མི་ལུས་ལེ་ཤ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་གླིང་བཞི་གི་ཏེ་ཤར་ལུས་འཕགས་པོ་ལྷོ་འཛམ་བུ་གླིང་ནུབ་བ་ལང་སྤྱོད་བྱང་སྒྲ་མི་སྙན་ཟེར་ཨ་ནི་སྦེ་འདུག། ཨ་ནི་ཡོད་པའི་གི་ནང་ལས་བྱང་སྒྲ་མི་སྙན་བཟུམ་ཅིག་ནང་སྐྱེ་རུང་སྡོམ་པའི་གི་རྟེན་དུ་མི་རུང་ཟེར། གླིང་གསུམ་གྱི་སྐྱེས་པ་དང་བུད་མེད་ཟེརཝ་ད་ལུ་ཤར་ལུས་འཕགས་པོ་དེ་ལས་ནུབ་བ་ལང་སྤྱོད་ང་བཅས་ར་ལྷོ་འཛམ་བུ་གླིང་འདི་ནང་ལུ་སྐྱེ་བ་ལེན་དགོ། དེ་ནང་དེ་ཉིད་ལས་སྐྱེ་བ་བཟང་ཤོས་འདི་འཛམ་གླིང་ལས་ཀྱིས་བསགས་པ་ཟེར། ཆོས་བྱེད་པའི་གི་རྟེན་གྱི་ནང་ལས་བཟང་ཤོས་འདི་ང་བཅས་ར་ཏེ་ལྷོ་འཛམ་བུ་གླིང་ལུ་སྐྱེ་མི་གི་ཏེ་ལུས་རྟེན་འདི་ཨིན་ཟེར་ཨིན་མས། སེམས་ཀྱི་སྟོབས་ཆེན་མི་ཡིས་རྙེད་པ་གང་ཡིན་པ། ལམ་སྟེ་ལྷ་དང་ཀླུ་ཡི་མ་ཡིན་ལྷ་མིན་མིན་ཟེར། ཏེ་ད་སློབ་དཔོན་ཙནྡྲ་གོ་མི་གིས་སློབ་སྤྲིང་ལས་དེ་སྦེ་གསུངས་དོ་བཟུམ་སྦེ་ཨིན། ད་ཨ་ནི་འབདཝ་ད་འགྲོ་བ་མིའི་གི་ལུས་ལུ་ལེན་པ་ཙམ་ཅིག་གིས་མི་བཏུབ་པས། ཏེ་དེ་ནང་ལུ་མི་ལུས་ཨིན་ཟེར་ལེན་མི་གི་ཏེ་ཆོས་བྱེད་པའི་སྐལ་བ་དང་མ་ལྡན་པ་ཅིན་ཏེ་ཧེ་མ་འབད་བའི་གི་བསོད་ནམས་འདི་ད་རེས་ཟད། ཕྱི་མ་འདི་ཏེ་ང་བཅས་ར་བསོད་ནམས་བསགས་ནི་མེད་པར་སྡིག་པ་འབའ་ཞིག་བསགས་ཏེ་གི་འབད་བ་ཅིན་ཏེ་ད་རེས་ཀྱི་སྐྱེ་བ་འདི་རྫོགས་ཅིན་ཏེ་ཤི་ས་འདི་འགྱོ་ས་འདི་དམྱལ་བ་ཨིན་མས། ཏེ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་གསུངས་དོ་བཟུམ་སྦེ་སྡིག་ཅན་དབུགས་དབྱུང་འགག་པ་ཙམ་ཞིག་གིས། དུས་ཀྱི་བར་དུ་ཆོད་རྣམས་དམྱལ་བ་ཡིན་ཟེར་གསུངས་དོ་བཟུམ་སྦེ་ཏེ་སྡིག་པ་སྣ་དགུ་བསགས་ཏེ་གི་ནང་གི་དབུགས་འདི་ཆདཔ་ཅིག་ཕྱི་མ་གི་དབུགས་འདི་ལེན་མི་ག་ལས་ཏེ་དམྱལ་བ་ལུ་སྐྱེ་མི་བསམ་གྱིས་མི་ཁྱབ་པ་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རེས་དོན་ལུ་སྔ་མ་ཆོས་བྱས་པའི་དབང་གིས་སྦེ་ངན་སོང་དུ་མ་སྐྱེས་པ་མི་ལུས་རིན་པོ་ཆེ་ཐོབ་པ་ཙམ་ཅིག་གིས་ཏེ་བཏུབ་པས་ཟེར་མས། ཐོབ་པ་ཙམ་ཡིན་མོད། འགྲོ་ད་དོན་དུ་ང་བཅས་ར་འགྲོ་བ་སེམས་ཅན་ཐམས་ཅད་ཀྱི་ཏེ་འགྲོ་བའི་རང་བཞིན་རྟག་ཏུ་སངས་རྒྱས་ཉིད་ཟེར་གསུངས་དོ་བཟུམ་སྦེ་ཨིན། འགྲོ་བ་སེམས་ཅན་ཐམས་ཅད་ཀྱི་གནས་ཚུལ་ལུ་འབད་བ་ཅིན་འཆི་བ་ཆོས་སྐུ། བར་དོ་ལོངས་སྐུ། སྐྱེ་བ་སྤྲུལ་སྐུ་ཞེས་ཏེ་དེ་སྦེ་བཤད་ནི་ཡོད་ཟེར། ད་དེ་ཕར་ཉམས་ལེན་དང་སྦྱར་བའི་གནས་སྐབས་ནང་འབད་བ་ཅིན་ཏེ་ད་རྗེ་བཙུན་མི་ལ་རས་པ་གིས་གསུངས་དོ་བཟུམ་སྦེ་འཆི་བ་འཆི་བ་ཞེས་བྱ་བ། རྣལ་འབྱོར་སངས་ཆུང་བྱ་བ་ཡིན་ཟེར་གསུངས་དོ་བཟུམ་སྦེ་རོ། ཏེ་རབ་འཆི་ཁ་བྲོས་པ་ཟེར། ཏེ་འབྲིང་མི་འཚེ་བ། ཐ་མ་ཡང་འགྱོད་པ་མེད་པ་ཟེར། ད་ཨ་ནི་སྦེ་གོ་ཟེར་བ། ཆོས་བྱེད་པའི་གང་ཟག་ཅིག་ཤི་བ་ཅིན། ཆོས་བྱེད་པའི་གང་ཟག་ཅིག་ཏེ་ང་བཅས་ར་ལྕགས་རི་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ཏེ་ལོག་ཅི་ར་གསུངས་ས་གོ་ཡི་ལགས། ཁྱོད་ར་ཆོས་འབད་ཡི་ཟེར་དུས་དཔེ་ཆ་ལྟ་ཡི་ཟེར་དུས་ཐུན་བཏང་མི་ཟེར་དུས་རུང་ལྟ་མ་ནམ་ཅིག་གི་ཚེ་གནད་འགག་ལ་ཐུག་པའི་ཚེ་ནང་ལུ་ཕན་མི་གི་ཆོས་ཅིག་མ་འགྲུབ་པ་ཅིན་ལཱ་ཁག་ཡོད། ལྟ་མ་ཆོས་པའི་གི་གནས་ཆ་ནང་ལས་མི་ནག་པའི་གི་རོ་ཐོན་པ་ཅིན་དེ་བ་བློ་བཙོང་མེད་སྨ་རེ་ཟེར་ཨིན་མས། ཏེ་དེ་བ་གཉིས་པ་ཆོས་འབད་ཡི། ང་དཔེ་ཆ་ལྟ་ཡི། ང་མཚམས་བསྙེན་སྒྲུབ་འབད་ཡི། ང་ལོ་གསུམ་བཅད་པའི་ང་རི་ཁྲོད་འགྲིམ་མི་ཟེར་སྡོད་རུང་ཤི་རནམ་ད་དེ་ལས་ཏེ་གདན་དང་གནས་ཆ་གི་བར་ན་ད་ཨ་ལ་དང་ཨ་ཙ་གི་སྐད་རྐྱབ་མ། ད་ཨ་ནི་སྦེ་ཏེ་གནམ་མེད་ས་མེད་ཀྱི་དཀའ་ངལ། དེ་ལས་ད་དེ་ཚུ་སྐབས་ལུ་ཏེ་འཆི་བ་ཆོས་སྐུ་བར་དོ་ལོངས་སྐུ་ཟེར་མི་ཚུ་འགྱུར་བ་མེད་པ་ཏེ། མ་ད་ཨ་ནི་འབདཝ་ད་སྤྱིར་བཏང་གི་ང་བཅས་ར་ཏེ་འཆི་བ་ཆོས་སྐུ་ཟེར། ཏེ་ད་བར་དོ་ལུ་འབད་བ་ཅིན་ཏེ་ལོངས་སྐུ། ཏེ་ང་བཅས་ར་ལ་ད་རེས་ལམ་བསྐྱེད་རིམ་རིམ་པ་འདི་ཚུ་ལུ་སྦྱང་། ད་ཨ་ནི་འབད་བ་ཅིན་བར་དོ་ལོངས་སྐུ་ལུ་གྲོལ་ཡི་ཟེར། ད་ཏེ་ཞིང་ཁམས་མ་པ་ད་འཆི་བ་ཆོས་སྐུ་ལུ་གྲོལཝ་ད་ལུ་ཏེ་ད་ཆོས་སྐུ་གི་ཞིང་ཁམས་ཏེ་ཟེར་རང་གི་སེམས་ཉིད་ཀྱི་ངོ་བོ་གནས་ལུགས་མ་བཅོས་པའི་ངང་ལུ་ཏེ་སངས་རྒྱས་ཏེ་འགྱོ་ནི། ད་རབ་འདི་ཨ་ནི་མས། རབ་འཆི་བ་ཆོས་སྐུ། འབྲིང་བར་དོ་ལོངས་སྐུ། ཐ་མ་སྐྱེ་བ་སྤྲུལ་སྐུ་ཟེར། ཏེ་ད་ཨ་ནི་སྦེ་བཤད་ནི་ཡོད་ལགས། བར་དོ་ལོངས་སྐུ་སྐྱེ་བ་སྤྲུལ་སྐུ་ཞེས་པའི་དབང་དུ་བྱས་ན་མ་གཏོགས་གཞན་སྐྱེ་བ་ཙམ་ལ་སྤྲུལ་སྐུ་ཞེས་རློམ་པ་ཡོད་པའི་ཡོན་ཏན། ད་ང་བཅས་ར་སྤྲུལ་སྐུ་སྤྲུལ་སྐུ་ཟེར་མི་འདི་སྤྱིར་བཏང་གི་ཏེ་འཆི་བ་ཆོས་སྐུ་ལུ་ནི་ཏེ་སྤྲུལ་སྐུ་མེན་སྨོ་ལགས། བར་དོ་ལོངས་སྐུ་ལུ་ལོངས་སྐུ་ལུ་གྲོལ་ཡང་ནི། ད་སྐྱེ་བ་སྤྲུལ་སྐུ་འདི་མེན་པ། ད་སྐྱེ་བ་སྤྲུལ་སྐུ་ཟེར་མི་འདི་གི་སྐབས་སུ་ལས་སྐྱེ་བ་ལུ་རང་དབང་ཐོབ་སྟེ་གི་སྦེ་ཏེ་སྐྱེ་བ་བདམས་ཏེ་གི་སྦེ་ཨིན་མས། ཏེ་ཨ་ནི་སྦེ་ཏེ་འོང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་མགོན་པོ་ཀླུ་སྒྲུབ་ཀྱིས་ཏེ་ད་ལས་འབྲས་ཀྱི་སྨོན་ལམ་ནང་ལུ་གསུངས་ཏེ་ཡོད་ལགས། ཏེ་ད་ཨ་ནི་སྦེ་གསུངས་དོ་བཟུམ་སྦེ་ཏེ་རང་གི་སྐྱེ་བ་འདི་ ཏེ་དམ་པའི་ཆོས་ལ་སྤྱོད་པའི་གི་སྐྱེ་བ་ལྡན་པ་ཅིག་གི་ལུས་སུ་སྐྱེ་བ་བདམས་ཏེ་འོང་ཚུགས་པ་ཅིན་རབ་ཨིན་པས་པ། དེ་བྱས་ན་མ་གཏོགས་གཞན་སྐྱེ་བ་བླངས་པ་ཙམ་ལ་ཟེར་སྐྱེ་བ་མེད་མི་ག་ཡང་མེད། ཏེ་ང་བཅས་ར་ག་ཡང་ད་ཏེ་མ་པ་སྤྱིར་བཏང་གི་ཏེ་ད་སྐྱེ་བ་སྔ་མ་ཡོད་པ་ཅིག་གི་དབང་དུ་བཏང་པ་ཅིན་ག་ཡང་སྤྲུལ་སྐུ་ཨིན་ཏེ། སྐྱེ་བ་སྔ་མ་མེད་མི་ཅིག་ད་ལྟོ་མིའི་ལུས་བླངས་ཏེ་གི་གློ་བུར་དུ་ཏེ་ད་སྐྱེ་ནི་མེད་པ་ཏེ་ཨིན་མས། གཞན་པ་གཞན་གྱི་གཞན་སྲིད་བར་ན་གི་ཧང་དང་ཧོན་དུ་བཟུམ་སྦེ་སྤང་ན་པ་གི་རྩྭ་བཟུམ་སྦེ་སྐྱེ་མི་ག་ཡང་མེད། ཏེ་སྐྱེ་བ་སྔ་མ་ཅིག་སྔོན་དུ་སོང་ཞིནམ་ལས་དེ་གི་ལས་ཀྱི་རྗེས་སུ་འབྲངས་ཏེ་གི་རང་གི་ལས་བཟང་ངན་ལས་འཁྲིལ་ཏེ་གི་སྐྱེ་བ་སྔ་མ་ཅིག་གི་ཏེ་ད་སྔ་མ་གི་ལུས་རྟེན་འདི་ཕར་བོར་ཕྱི་མའི་གི་ལུས་རྟེན་འདི་བླངས་ཏེ་ཏེ་ལས་ཀྱི་རྗེས་སུ་འབྲངས་ཏེ་འོངམ་མ་གཏོགས་ཅིག་པོ་ཏེ་དེ་ཙམ་ཅིག་ལུ་ཏེ་ང་བཅས་ར་སྤྲུལ་སྐུ་ཟེར་གི་ཏེ་ལོ་རྒྱུས་འདི་གནམ་མེད་ས་མེད་ཅིག་འགྱོ་མི་བཏུབ་ཟེར་མས་པ། ཏེ་སྐྱེ་བ་སྔ་མ་ཡོད་པ་ཙམ་ཅིག་གིས་ཨིན་མས། སྐྱེ་བ་སྔ་མ་མེད་པའི་གི་མི་ག་ཡང་མེད། ཨ་ནི་སྦེ་འབདཝ་ད་ལུ་ཏེ་ད་སྐྱེ་བ་སྤྲུལ་སྐུ་ཞེས་པའི་དབང་དུ་བྱས་ན་མ་གཏོགས་གཞན་སྐྱེ་བ་བླངས་པ་ཙམ་ལ་ཟེར་སྐྱེ་བ་འདི་ག་ཡང་ང་བཅས་ར་ག་ཡང་ར་ཏེ་ཚེ་སྔ་མ་ཅིག་ཡོདཔ་ལས་བརྟེན་ཏེ་ད་རེས་ཀྱི་སྐྱེ་བ་འདི་བླངས་འོངམ་ཨིན། གཞན་སྐྱེ་བ་བླངས་པ་ཙམ་ལུ་སྤྲུལ་སྐུ་ཞེས་རློམ་པར་འོས་པའི་ཡོན་ཏན་ཅི་ཞིག་ཡོད་ཟེར། ང་སྐྱེ་བ་ལེན་ལེནམ་ཨིན། ང་སྐུ་ཚེ་སྐྱེ་བ་སྔ་མ་ཡོད་ཟེར་བ་ཙམ་ཅིག་གིས་ང་སྤྲུལ་སྐུ་ཨིན་ཟེར་རང་གིས་རང་ཏེ་ང་རྒྱལ་གྱིས་རྒྱུད་འབུལ་ཏེ་སྡོད་པ་གིས་ཏེ་ད་གནམ་མེད་ས་མེད་ཅིག་ཁེ་ཕན་ག་ནི་མེད་ཟེར་གསུངམ་མས། དེ་དུས་མི་རྣམས་ཕན་ཚུན་ངོ་སྤྲོད་བྱས་ཏེ་འདི་འདིའི་སྐུ་སྐྱེ་ཡིན་ལོ་ཟེར་བ་ཙམ་ལས་སྤྲུལ་སྐུ་ཞེས་རྩ་ཆེན་དུ་འཛིན་ཚུལ་མེད་ཟེར་མས་ཧེ་མ། ཏེ་ང་བཅས་ར་ད་སྐྱབས་རྗེ་རིན་པོ་ཆེ་ད་སྤྱི་ལོ་1955ལུ་ཕར་འཁྲུངས་འཁྲུངསམ་མས་སྨོ་ལགས། ཨ་ནི་ཅིག་གི་གནས་སྐབས་ནང་ད་ཁོ་དང་ཕུ་གི་ལོ་རྒྱུས་ཕར་བཞག། ཨ་ནེམ་ཅིག་ནང་ད་ད་ལྟོ་ལོ་60ལྷགཔ་ཅིག་གི་ཧེ་མ་ཨིན་མས། ད་ཨ་ནེམ་ཅིག་གི་ཧེ་མ་ཡང་ད་ཨ་ནི་ཨ་ནི་གི་སྤྲུལ་སྐུ་ཨིན་ལོ། ཨ་ནི་ཨ་ནི་གི་སྤྲུལ་སྐུ་ཨིན་ལོ་ཟེར་ཏེ་དཔེར་ན་ལུ་ཁོ་དགེ་བཤེས་པདྨ་ཚེ་རིང་གི་སྤྲུལ་སྐུ་ཨིན་ལོ་ཟེར་ཨ་ནེམ་ཅིག་ཏེ་སླབ་མ་གཏོགས་ཅིག་པོ་རྩི་སུ་ད་རིན་པོ་ཆེ་ཟེར་ཨ་ནི་ཨ་ནི་གི་ཡང་སྲིད་ཨིན་ལོ་ཟེར་དེ་སྦེ་རྩི་གི་ལུགས་སྲོལ་མིན་ནུག་ཟེར་མས། མ་གནས་ཚུལ་དྲང་པོ་སྦེ་ཏེ་བཤད་འོང་མ་ཅིག་ཨ་ནི་སྦེ་ཨིན་པས་ལགས། འཛིན་ཚུལ་མེད་ཟེར། སྤྲུལ་མིང་ཐོབ་ཏུ་རེ་བ་དང་ཐོབ་པ་ལ་དགའ་ཚོར་དཔའ་ཉམས་ཀྱི་བློ་ནི་ཕ་མ་གཉིས་དང་རང་ཉིད་བཅས་གསུམ་ཀར་རྩ་བ་ནས་ཡོད་མ་མྱོང་ཟེར་མས། ད་དེ་ང་བཅས་ར་སྤྲུལ་སྐུ་གི་མིང་ཐོབ་པའི་གི་རེ་བ། དེ་ལས་སྤྲུལ་སྐུ་གི་མིང་ཐོབ་ཚར་ཞིནམ་ལས་དེ་ལས་ཏེ་ག་ཏེ་ལོ་ཊི་རི་ཊི་ཀེཊ་ཐོབ་ཤུལ་བཟུམ་སྦེ་སྨོ། ད་ཨ་ནི་བཟུམ་སྦེ་ཏེ་ད་མ་པ་ལོ་ཊི་རི་ཟེར་སླབ་མས་ལ་ལུ་ཅིག་གིས། ཏེ་ཕམ་ཅིག་ལུ་བུ་ཅིག་སྐྱེས་ཏེ་སྤྲུལ་སྐུ་ཨིན་མས་ཟེར་སླབ་པའོ། ད་མེན་ཁོང་གཉིས་ལོ་ཊི་རི་ཊི་ཀེཊ་ཐོབ་ཤུལ་ནུག་སྨ་རེ་ཟེར་ཨིན་མས། ད་ཨ་ནི་བཟུམ་སྦེ་ཏེ་ཕྱོགས་གཅིག་ལས་འབད་བ་ཅིན་ཏེ་ང་བཅས་ར་འཇིག་རྟེན་གྱི་དབང་དུ་བཏང་བ་ཅིན་ཏེ་བདེན་དོ་འོང་ནི་འདྲས། ད་འོ་ད་ལུ་ད་སྤྲུལ་མིང་ཐོབ་ཏུ་རེ་བ་དང་ཟེར་སྤྲུལ་སྐུ་གི་མིང་ཐོབ་ནི་གི་རེ་བ། ཐོབ་ཚར་ཞིནམ་ལས་དེ་ལུ་དགའ་ཚོར་ད་སྦེ་ང་བསམ་པའི་གི་རེ་བ་འདི་ད་གྲུབ་ཅི་སྨ་རེ་ཟེར་ཨིན་མས། དགའ་ཚོར། དཔའ་ཉམས་ཀྱི་བློ། ད་ང་སྤྲུལ་སྐུ་ཨ་ནི་གི་སྤྲུལ་སྐུ་ཅིག་ཨིན་ཟེར། ང་གཞན་དང་མི་འདྲ་ཟེར་ཨིན་མས། ད་ཨ་ནི་སྦེ་ཏེ་དཔའ་ཉམས་ཀྱི་བློ་འདི་ཕམ་གཉིས་ལུ་མེད། ཏེ་སྐྱབས་རྗེ་ཁོ་ར་ལུ་ཡང་དེ་མེད་གསུངས་མས། ཕ་མ་གཉིས་དང་རང་ཉིད་བཅས་གསུམ་ཀར་རྩ་བ་ནས་ཡོད་མ་མྱོང་ཟེར་མས། མ་པ་ལས་ར་དེ་སེམས་ལུ་མ་ཆགས་གསུངས་མས། དཔེར་ན་ལུ་ད་དཔེ་བཞག་པ་ཅིན་ང་བཅས་ཀྱི་སྐྱབས་རྗེ་ཏེ་ཁོང་ར་དགུང་ལོ་ཆུང་ཀུ་ཅིག་སྦེ་མར་རྒྱ་ལ་མར་དར་ཇི་ལིང་ལ་མར་དགོན་པ་ལུ་བཞུགས་པའི་སྐབས་ལུ་དགོན་པ་སྡོད་པའི་སྐབས་ལུ་ད་ཨ་པ་འདི་ཡབ་འདི་ཁྲིད་ཁྲིད་མར་ཏེ་ཁོ་ར་ཆས་པ་འོང་འབདཝ་ད་ལུ་ཏེ་དེ་ལས་མི་གཞན་འདི་ཚུ་ཝའི་ད་རེས་ཁྱོད་ག་ཏེ་སོང་སོངམ་མས། ག་ཏེ་ལས་ལོག་འོངམ་མས་ཟེརཝ་ད་ལུ་ཁོ་གི་ཡབ་ཀྱིས་ག་ཅི་སླབ་མས། མི་འདི་ཚུ་ལུ་ལན་ག་དེ་སྦེ་གསུངམ་མས་ཟེར་བ་ཅིན་ངེ་གི་བུ་དགེ་སློང་ཅིག་ཡོད་པ་དེའི་རྩ་ར་ཕྱིན་པ་ཨིན་ཟེར། ངེའི་བུ་དགེ་སློང་ཅིག་ཡོད་པས་མར་རྒྱ་ལ་མར་དཔེ་ཆ་ལྟ་སྟེ་ཨ་ནི་ཆས་པ་སོང་སོངམ་ཨིན་ཟེར། དེ་བཟུམ་སྦེ་ནཱ་ལས་མར་ཏེ་ཡི་གུ་རེ་ཏེ་བསྐྱལ་ཏེ་འབད་ས་ཅིག་རུང་ཡབ་ཀྱིས་ང་ལུ་ཡི་གེ་བསྐུར་བའི་ཁ་བྱང་འདུག་ཟེར། ཡི་གུ་གི་ཨེ་ཌེ་རེསི་ཁ་བྱང་ནང་ལུ་ག་དེ་སྦེ་བྲིཝ་མས་ཟེར་བ་ཅིན་ཡི་གེ་འདི་དགེ་སློང་འཇིགས་མེད་ཆོས་གྲགས་ལ་འབུལ་རྒྱུ་ཟེར་བ་ལས་སྤྲུལ་སྐུ་འཇིགས་མེད་ཆོས་གྲགས་ལུ་འབུལ་རྒྱུ་ཟེར་ཡི་གུ་ཨ་པ་གིས་དེ་སྦེ་བྲིས་ཏེ་བཏང་ནི་མེད་གསུངས་མས་ཡབ་ཀྱིས། མ་སྐབས་འགར་ཆོས་པ་གཞན་གྱིས་ཆོ་ག་བྱེད་སར་ཁྲིད་ནས་གྲལ་གོང་དུ་བཞག་པས་དལ་གྱིས་བྱུང་ཡང་ཕྱི་དྲོ་ཁྱིམ་དུ་སླེབས་དུས་ཕས་བླ་སློབ་རྒན་པ་ཚུ་ཡར་མི་བཞུགས་ཡར་བཞུགས་མི་ཟེར་བ་ཐམས་ཅད་ཀྱི་གྲལ་གོང་དུ་ཁྱོད་སྡོད་པ་ཡིན་ནམ་ཟེར། ཨ་ནི་གནམ་མེད་ས་མེད་གལ་ཆེ་དྲགས་ཅིག་མས་ལགས། ད་ད་རེས་ནངས་པ་ཏེ་ཕ་མ་མང་ཤོས་ཅིག་གིས་ར་ཏེ་རང་གི་བུ་འདི་སྤྲུལ་སྐུ་གི་མིང་ཅིག་ཐོབ་པའི་སྒོ་ལས་ག་ཏེ་འགྱོ་རུང་ཏེ་ངེའི་བུ་འདི་ལུ་ཁྲི་ཅིག་ག་དེ་སྦེ་ཡོད་ག། ངེའི་བུ་འདི་ཡར་ལྟག་ལས་བཞག་དོ་ག་མར་བཞག་དོ་ག་ཨིན་མས། རོགས་ཡོན་ཏན་ཡོད་མི་ག་དེམ་ཅིག་ཡོད་རུང་ཡོད། རྟོགས་པ་ཡོད་མི་ག་དེམ་ཅིག་ཡོད་རུང་ཡོད། དེ་གི་ལྟག་ལས་ཏེ་རང་གི་བུ་འདི་སྤྲུལ་སྐུ་ཅིག་གི་མིང་བཏགས་བཞག་ཞིནམ་ལས་དེ་བཀལ་མ་བཏུབ་པ་ཅིན་ཙིགཔ་ཟ་ཁ་བཏང་། ཨ་ནི་འདི་ཚུ་ཏེ་སྤྲུལ་སྐུ་ལུ་ཡིད་ཆེས་མིན་ནུག་ཟེར། ཆོས་ལུ་དད་པ་མིན་ནུག་ཟེར། ད་ཨ་ནི་འབད་མི་ལེ་ཤ་འདུག་ལགས། ཏེ་དེ་ལས་སྤྲུལ་སྐུ་འདི་གིས་ཏེ་རང་གི་སྤྲུལ་སྐུ་གི་མིང་ཅིག་འཆང་སྟེ་འགྱོ་དགོ་ལས་ཏེ་རོགས་ཡར་ཡོན་ཏན་རྒན་པ་བླ་རབས་རྒན་པ་ཏེ་ཕུལ་དུ་ཕྱིན་པ་ག་དེམ་ཅིག་ཡོད་རུང་ཡོད། ཡར་ལྟག་ལས་སྡོད་ནི་གི་གཏོང་ས་འདི་ར་མ་གཏོགས་ཅིག་པོ་ཨ་ཙི་ཙི་གདན་ཆུང་ཀུ་ཅིག་ཁོང་ལས་མཐོ་མི་ཅིག་གུ་གཞན་སྡོད་རུང་ཏེ་དེ་ཚེ་ཉིནམ་གཅིག་འདི་ཙ་ཡི་གནམ་མེད་ས་མེད་བུང་གམ་མི་སྦུག་ལུ་ངོ་ཚ། ཝའི་ད་རིས་མི་ངེའི་ལྟག་ལས་ཅིག་བཀལ་ཡི་སྨ་རེ་མནོ་སྟེ་གིས་སྦེ། ད་ཨ་ནི་འདི་ཚུ་ཆོས་ཀྱི་དྲི་མ་ཟེར་མི་འདི་ཏེ་ད་ སྤྲུལ་སྐུ་གི་ཡབ་དང་ཡུམ་ཨིན་རུང་འདྲ། སྤྲུལ་སྐུ་ཁོ་ར་ཨིན་རུང་འདྲ། ཆོས་ཀྱི་དྲི་མ་ཟེར་མི་འདི་ག་ལུ་ཡང་མིན་ནུག་པ་ཏེ་སྨོ་ལགས། ཧེ་མ་ཆོས་རྗེ་འབྲུག་པ་ཀུན་ལེགས་ཤར་ཆུང་སྲས་ཨ་ཙི་དགྱེས་འཛོམས་ཀྱི་ཏེ་ཁྱིམ་ནང་ལུ་བྱོན་འབདཝ་ད་ལུ་དེ་ལས་ཏེ་ག་ཅི་ལོ་ཤར་ཆུང་སྲས་ཨ་ཙི་དགྱེས་འཛོམས་ཀྱིས་ཇ་ལྷ་སི་སི་ཅིག་བཟོ་དྲངམ་ད་ལུ་ཆོས་རྗེ་འབྲུག་པ་ཀུན་ལེགས་ཀྱིས་ཚོད་བལྟ་སྟེ་ཏེ་ད་རྒྱ་ཇའི་དྲི་མ་མ་གོས་པས། མར་གྱི་དྲི་མ་ག་ལ་གོས། ཏེ་སྒོ་ཡི་ཕྱི་ལ་གཤེགས་སུ་གསོལ་ཟེར་ཇ་ཕྱི་ཁར་གཏོརཝ་ད་ལུ་དེ་ལས་ཏེ་ཤར་ཆུང་སྲས་ཨ་ཙི་དགྱེས་འཛོམས་ཀྱིས་མེ་མཆོད་དྲི་མ་མ་གོས་པས། ལྷ་མཆོད་དྲི་མ་ག་ལ་གོས། སྒོ་ཡི་ཕྱི་ལ་གཤེགས་སུ་གསོལ་ཟེར་ཆོས་རྗེ་འབྲུག་པ་ཀུན་ལེགས་བཏོན་བཏང་མི་ལོ་རྒྱུས་ཡོད་པ་ཏེ་ཚར་གཅིག་སྨོ། ད་ཨ་ནི་བཟུམ་སྦེ་མས་ལགས། ཏེ་ད་ང་བཅས་ར་འཇིག་རྟེན་ཡ་རབས་ཀྱི་དབང་དུ་བཏང་སྟེ་འབད་དེ་འབད་ས་ཅིག་རུང་ཏེ་ད་དེ་ནང་ལུ་རང་ལས་ལོ་རྒན་པ་རང་ལས་ཡོན་ཏན་ཆེ་བ་ཡོད་པ་ཅིན་ཏེ་རང་དེ་གི་ལྟག་ལུ་སྡོད་མི་བཏུབ། ག་ཅི་སྨོ་ཟེར་བ་ཅིན་ཏེ་ད་འཇིག་རྟེན་པའི་གི་འགྲོ་སྟངས་ལུ་འབད་རུང་དམ་པའི་ཆོས་ནང་ལས་འབད་དེ་འབད་ས་ཅིག་རུང་ལྕི་བ་རྣམ་པ་བཞི་ཟེར། ང་བཅས་ར་མཁས་པའི་གི་གོང་ལྕི། སྒྲུབ་པའི་གི་ཟས་ལྕི། དཀོན་མཆོག་གི་དཀོར་ལྕི། ཕ་མའི་གི་དྲིན་ལྕི་ཟེར། ཏེ་རོགས་རང་སྤྲུལ་སྐུ་ཨིན་ཟེར་མི་འདི་གི་ཐ་སྙད་ཀྱི་མིང་ཙམ་ཅིག་ལུ་རེ་སྟེ་གི་རོགས་དེ་ནང་ལུ་མཁས་པ་གནམ་མེད་ས་མེད་མདོ་སྡེ་སྣོད་གསུམ་སྔགས་རྒྱུད་སྡེ་བཞི་ལུ་སྦྱངས་པའི་མཁས་པ་ཅིག་གི་ལྟག་ལུ་སྡོད་པ་ཅིན་རང་བསོད་ནམས་མང་ཟེར་བས་ལགས། བསོད་ནམས་སྐམ་པས། ཨིན་མས། དེ་བཟུམ་སྦེ་སྒྲུབ་པའི་གི་ཟས་ཟེར་རོགས་ཡ་ཏེ་རི་ཁ་ལས་མཚམས་བཅད་སྡོད་མི་ཅིག་ལུ་ཨ་ནི་ཡར་ཕུལ་ན་སྨ་རེ་ཟེར། ཨ་ནི་ཡར་ཨིན་མཚམས་འདི་ལུ་ཕུལ་ན་སྨ་རེ་ཟེར་བའི་འདི་སྦྱིན་བདག་ཁྱོད་མེད། དེ་ང་སྤྲོད་འོང་མས། དེ་དེ་ང་ཟེར་ལེན་པ་རང་བུ་ཚ་སྦེ་ལྕགས་འབད་སྦེ་སྡོད་པ་ཅིན་ཨ་ནི་འདི་ཚུ་སྡིག་པ་དེ་ཚུ་ལེ་ཤ་བྱུངམ་མས་ལགས། ད་རེས་ནངས་པ་དཀོན་མཆོག་གི་དཀོར་ཟེར་མི་འདི་ཏེ་ང་བཅས་ར་དཀོན་མཆོག་ལུ་བལྟ་དཀོན་མཆོག་ལུ་བརྟེན་ཏེ་གི་བྱུང་བྱུངམ་མའི་དཀོར་ལེ་ཤ་ཡོད་ལགས། དེ་བཟུམ་སྦེ་ཏེ་ཕ་མའི་གི་དྲིན་ཟེར་མི་འདི་ཨིན། དྲིན་ལེ་ཤ་ཡོད། ཡོད་པའི་གི་ནང་ལས་རང་གི་ཕ་མ་གཉིས་ཀྱི་དྲིན་ལས་དྲིན་ཆེཝ་འཇིག་རྟེན་ནང་ག་ཡང་མེད། ཨ་ནི་ལྕི་བ་རྣམ་པ་བཞི། ལྕི་བ་རྣམ་པ་བཞི་ཙམ་ཅིག་ར་ཧ་མ་གོ་བར་ད་ང་སྤྲུལ་སྐུ་ཨིན་ཟེར་སྡོད་སྡོདཔ་ཅིག་གིས་བསྟན་པ་དང་སེམས་ཅན་ལུ་འདི་ག་ཕན་ཐོགས་ནི། རང་གིས་རང་མགུ་ར་དྲང་མ་ཚུགས་ནི་ལོ་རྒྱུས་འདུག། ཉེན་ཁ་འདུག། ད་ཨ་ནི་འབདཝ་ད་ད་ཁྲིད་ཁྲིད་སྐབས་སུ་ཏེ་ཁོ་རའི་གི་ཡབ་ཀྱི་དབང་དུ་བཏང་བ་ཅིན་སྐྱབས་རྗེ་རིན་པོ་ཆེ་གི་ཡབ་ཀྱི་དབང་དུ་བཏང་བ་ཅིན་ཁྲིད་ཁྲིད་སྐབས་སུ་ཏེ་ད་ཁོང་ཆུང་ཀུ་ཅིག་གུ་ལུ་སྤྲུལ་སྐུ་ཨིན་ཟེར་ཆུ་ཁ་ལས་ཕར་ཆོས་སྒར་ལུ་བྱོན་འབདཝ་ད་ལུ་ཏེ་དེ་ནང་ཡོད་མི་ཚུ་ད་སྤྲུལ་སྐུ་ཡར་ལྟག་ལས་བཞུགས་ཤིག་ཟེར་སྨོ་ཤིག་ལགས། རིན་པོ་ཆེ་ཡར་བཞུགས་ཤིག་ཟེར། ཏེ་རིན་པོ་ཆེ་ཟེར་མི་འདི་ད་རེས་ནངས་པ་སྐབས་ཅིག་ལས་ཐོན་ཐོནམ་མས་ལགས། ང་བཅས་འབྲུག་ལུ་ཧེ་མ་གནམ་མེད་ས་མེད་རིན་པོ་ཆེ་ཟེར་མི་ད་ཅི་ང་ཧེ་མ་ཞུ་ཡི་པ་སྨོ། ད་ཨ་ནི་འབདཝ་ད་ལུ་ཏེ་ཡར་ལྟག་ལས་བཞུགས་ཟེར་དེ་ལས་མི་གིས་ཉན་མ་བཏུབ་པར་ཏེ་སྡོད་དགོཔ་བྱུངམ་ད་ལུ་ཕྱི་རུ་ཆོས་སྒོ་གྲོལ་བའི་ཁྱིམ་ནང་ལྷོདཔ་ད་ཨ་པ་གིས་ཚོགས་བརྡ་ཕུལ་ཡི་ཟེར་མས། ཁྱོད་ག་ཅི་སྨོ་ཟེར། རོགས་ཨ་པ་ཆོསཔ་དགེ་བཤེས་ཡོན་ཏན་ཡོད་མི་བླ་རྒན་གྲྭ་པ་བསླབ་པ་རྒན་པ་མང་ཆ་མཉམ་འོག་ལས་བཞག། ཁྱོད་ག་ནི་མ་ཤེསཔ་ཅིག་གིས་ཏེ་ཕྲང་ཕྲང་ཨ་ལུ་ཅིག་ཡར་ལྟག་ལས་འཛུལ་ཏེ་གི་ཁོ་རེ་ཁྱོད་ངོ་ཡང་མི་ཚ་གོ་ཟེར། ཏེ་ཕ་མ་གིས་ཨ་ནི་སྦེ་ཨིན་མས། ད་ད་རེས་ནངས་པ་གི་བཟུམ་ཅིག་ནང་འབད་བ་ཅིན་སྤྲུལ་སྐུ་འདི་ཁོ་ར་གིས་ཉམ་ཆུང་ཅིག་བཟོ་སྟེ་གི་མར་བཟོ་སྟེ་རུང་ཁྱིམ་ནང་ལྷོདཔ་ཅིག་ཨཔ་ཏ་གིས་ལམ་ཁའི་ཅོ་ཅོ་ཁྱོད་ཟེར། ད་རེས་ཨ་ཡ་ཁྲིད་དེ་གུ་ལྟ་ཤིག་ཏེ་ཁྱོད་སྡོད་ནི་ཨིན་ཟེར། ཁྱོད་ག་ནི་མེད་པར་ད་ཨ་ནཱ་གི་བླམ་འདི་བསྐྱལ་བཞག་དེ་མས་ཟེར། ཁོ་འདི་སྤྲུལ་སྐུ་མེན་ཟེར། ཏེ་ཁོ་བླམ་ཅིག་བསྐྱལ་དགོཔ་ཅིག་མས་ཟེར། ཨ་ནི་སྦེ། ད་རེས་ནངས་པ་ཕ་མ་གིས་ཨ་ནི་སྦེ་སླབ་འོང་ལགས། ཡ་ཁྲིད་ཅིག་གུ་ལུ་སྤྲུལ་སྐུ་འདི་གིས་ཨ་ཙི་ཙི་ཉམ་ཆུང་བཟོ་མ་མཛད་པར་སྡོད་རུང་ཕ་མ་གིས་ཚུར་ལུ་བཏང་། དང་ཕུ་རང་དབང་མེད་པར་རོགས་ཀྱིས་སྤྲུལ་སྐུ་ཨིན་ཟེར། ཝའི་ད་འབདན་ད་ཁྱོད་ཡར་ལྟག་ལས་བཞུགས་ཤིག་ཟེར། རོགས་གུས་ཞབས་སྦེ་ལྟག་ལས་བཀལ་རང་དབང་མེད་པར་སྡོད་དགོཔ་བྱུང་རུང་ཁྱིམ་ནང་ལྷོདཔ་ཅིག་ཕ་མ་གིས་ཝའི་ཨ་ནི་བཟུམ་མ་འབད་སྨ་རེ་ཟེར། ཨ་ཕི་ནང་ལུ་རོགས་ཆོསཔ་རྒན་ཤོས་བླམ་རྒན་ཤོས་མ་ཡོང་སྡོདཔ་ཅིག་མགུ་བཀབ་བསླབ་པ་རྒན་པ་ག་ར་འོག་ལས་བཞག། ཁྱོད་ཡར་ལྟག་ལས་ཟེར་ཁྱོད་བསོད་ནམས་ཟད་ནི་མེན་མས་ཟེར་ཨ་ནི་སྦེ། ད་ཨ་ནི་བསླབ་བྱ་གིས་ར་ག་དེ་སྦེ་འགྱོཝ་སྨོ། མཁས་པ་ད་རེས་ནངས་པ་གི་ཏེ་སྤྲུལ་སྐུ་གི་ཕམ་གྱི་ཕམ་ཨིན་ཟེར་སྡོད་མི་ཚུ་གི་བསླབ་བྱ་དང་དང་ཕུ་གི་ཏེ་སྤྲུལ་སྐུ་གི་ཕམ་ཨིན་ཟེར་མི་འདི་ཚུ་གི་བསླབ་བྱ་གི་བར་ན་ཁོ་ལུ་ཕ་ག་དོན་བུ་ཡི་ལམ་ཟེར་མི་འདི་ཨ་ནཱ་ལས་བདའ་སྟེ་འགྱོ་དགོ་ལགས། ད་ཨ་ནི་སྦེ་ཕ་ཨ་པ་གིས་ཏེ་ཕྱི་རུ་ཁྱིམ་ནང་ལྷོདཔ་ད་ལུ་ཡབ་ཀྱིས་ཚོགས་བརྡ་ཕུལཝ་ཨིན་གསུངས་མས། ད་སྐྱབས་རྗེ་ཁོ་ར་བཟུམ་ཅིག་གི་དབང་དུ་བཏང་སྟེ་འབད་དེ་འབད་ས་ཅིག་རུང་རང་ཡང་བླ་མའི་བྱ་བ་ལེགས་པར་མི་ཤེས་པས་ཟེར། དེ་ཁོ་ཨ་ལུ་ཆུང་ཀུ་ཅིག་སྦེ་སྡོད་པའི་དང་ཏེ་སྤྲུལ་སྐུ་ཨིན་ཟེར་སླབ་པའི་བླ་མའི་བྱ་བ་གནམ་མེད་ས་མེད་ལེགས་ཤོམ་མི་ཤེས་པ་ཏེ། མི་ཤེས་པས་གྲལ་མགོར་སྡོད་པ་ལ་འཚེར་སྣང་ཆེ་ཡང་ཟེར། གྱལ་མགོ་སྡོད་ནི་འདི་དགའཝ་ཅིག་ག་ནི་མེད་གསུངས་མས། ང་ད་རེས་འབད་ཝའི་གྱལ་མགོ་ཅིག་ནམ་མཐོང་བ་མནོ་སྟེ་གིས་སྦེ་རེ་བ་བསྐྱེད་དེ་སྡོད་མི་ཅིག་མེན། ཝའི་ད་རེས་འབད་ང་རོགས་ཀྱིས་གྱལ་མགོ་བཀལ་མི་ད་ག་སྨོ་མནོ། ཕར་མི་འཛོམས་སར་འགྱོཝ་ཅིག་འཚེར་ཏེ་གིས་སྦེ། ད་ལྟོ་ར་ཁོང་གིས་ང་ནི་ཁྲི་འདི་གུ་སྡོད་ཟེར་མི་སླབ་ག་སྨོ། ད་ལྟོ་ར་ཁོང་གིས་ང་གྱལ་མགོ་སྡོད་ཟེར་མི་སླབ་ག་མནོ་ཟེར་འཚེར་ཏེ་གིས་སྡོད་པས་གསུངས་མས། དང་པ་ཅིག། གཉིས་པ་ཅིག་གིས་ཡང་བླ་མའི་གི་ཁྲི་གུ་བཀལ་བ་ལས་བླ་མའི་གི་ཕྱག་ལེན་འདི་ཤེས་དགོ་པ་ཏེ་ཨིན་མས། འབུལ་བ་རྐྱངམ་ཅིག་བཞེས་ནི་མེན་མས་པ། དེ་ཚུ་ཡང་ཏེ་དེ་ཁོ་ལུ་ཉམས་མྱོང་ག་ནི་མེད། སྦྱང་སྦྱངམ་མེད་འབདཝ་ད་ལུ་ཧེ་མ་སྐུ་ཚེ་སྔ་མ་གི་འདི་བརྗེད་སོང་། ཕྱི་མ་གི་འདི་ད་ལྟོ་མ་ལྷབ་འབད་ནི་འདི་གིས་བར་ན་ཀོ་ལ་ཕར་སྡོད་ནུག་པ། ཨ་ནི་སྦེ་འབདཝ་ད་ལུ་འཚེར་སྣང་བྱུང་ཡང་ག་འབད་དགོ་མ་མནོ་མི་འདི་ར་ཏེ་ད་ཕོགཔ་མས་གསུངས་མས། རང་བླ་མའི་བྱ་བ་ལེགས་པར་མི་ཤེས་པས། གྲལ་མགོར་སྡོད་པ་ལ་འཚེར་སྣང་ཆེ་ཡང་ཟེར། གྱལ་གྱི་མགུ་ཏོ་གུ་སྡོད་ནི་འཚེར་ཡི་གསུངས་མས། གང་བྱེད་སྙིང་མི་འདོད་པ་དེ་རང་བྱེད་དགོས་བྱུང་བ་དེ་ཁོ་ཡི་ཆོས་ཉིད་དུ་འདུག་ཟེར་མས་པ་ཏེ། ག་འབད་དགོ་མ་མནོ་མི་འདི་ར་ ཏེ་ཕོགཔ་མས་ཟེར། ང་བཅས་ར་མི་འདོད་པ་ཐོག་ཏུ་བབས་པ། འདོད་པ་ཐོག་ཏུ་མི་བབས་པ། གཉེན་བྱམས་པ་དང་བྲལ་བ། དགྲ་གདུག་པ་དང་འཕྲད་པ་ཟེར་ཏེ་ང་བཅས་ར་གཞན་འགྱུར་གྱི་སྡུག་བསྔལ་བཞི་ཡོདཔ་དེ་སྨོ་ཤིག་ལགས། འགྲོ་བ་མི་ལུ། ད་ཨ་ནི་མས། ད་ང་བཅས་ར་གདན་ས་འཛིན་པའི་གི་བླ་ཆེན་འདྲ་ཨིན་ན་གྲྭ་བུ་སློབ་ཚུ་སྤྲུལ་སྐུ་རྩལ་འདོན་བྱེད་རྒྱུ་ཁོང་ཅག་གི་ལས་འགན་ཨིན་མས་གསུངས་མས། ད་རུང་གདན་ས་སྦོམ་ཏེ་ཨ་ནི་འདི་ཚུ་གི་བླམ་འབད་བ་ཅིན་ཏེ་བླམ་འདི་དགོངས་པ་རྫོགས་ཚརཝ་ཅིག་དེ་ལས་ནང་གི་ཏེ་ཆོས་མཐུན་དང་གྲྭ་པ་འདི་ཚུ་གིས་ད་དེ་ལས་ང་བཅས་ཀྱི་བླ་མའི་གི་སྐུ་སྐྱེ་ག་ཏེ་བཞུགས་ག་ཟེར་ཐུགས་དམ་གྱི་བརྟག་པ་འདི་ཚུ་ཞུ་སྨོ། དེ་ལས་ཏེ་ཡབ་ཡུམ་གྱི་རྩད་གཅོད། དེ་ལས་ཏེ་སྤྲུལ་སྐུ་གདན་འདྲེན་ཞུ། དེ་ལས་ཏེ་དེ་ནང་ལུ་ཁྲི་འདོན་འབད་འབད་དགོ་པ་དེ་ང་བཅས་ར་ལམ་ལུགས་སྲོལ་བཟུམ་ཅིག་སྦེ་ཡར་སོང་ནུག་པ། ཏེ་དགོན་པ་གི་ལས་འགན་བཟུམ་ཅིག་སྦེ་ཡར་སོང་ནུག། ཏེ་ད་ཁོ་བཟུམ་ཅིག་འབད་བ་ཅིན་ད་རུང་བླམ་སྦོམ་ཅིག་གི་སྤྲུལ་སྐུ་འབད་བ་ཅིན་ད་ཨ་ནི་སྦེ་འབད་འོང་ཟེར་མས་པ། ད་རང་གིས་འབད་ནི་གི་འདོད་པ་མེད་དེ་འབད་ས་ཅིག་རུང་ཏེ་རང་དེ་གི་སྤྲུལ་སྐུ་ཅིག་ཨིན་ཟེར་ཏེ་མཐོང་ཞིནམ་ལས་ཏེ་དེ་ནང་ལུ་ཡོད་མི་གི་ཏེ་སྦྱིན་བདག་གྲྭ་བུ་སློབ་འདི་ཚུ་གིས་ཨའོ་ད་ང་བཅས་ཀྱི་བླ་མའི་གི་སྤྲུལ་སྐུ་ཨ་ནཱ་བྱོན་ནུག་ཟེར་དེ་ནང་ལས་གདན་འདྲེན་ཞུ་ཁྲི་འདོན་འབད། ཏེ་ད་ད་རེས་སྐྱབས་རྗེ་རིན་པོ་ཆེ་བཟུམ་ཅིག་གི་དབང་དུ་བཏང་བ་ཅིན་རང་ངོས་ནས་ནན་གྱིས་སྤྲུལ་སྐུ་སྒྲུབ་པའི་ཐབས་ལ་འབད་པ་དེ་ཟང་ཟིང་གི་ལོངས་སྤྱོད་དོན་དུ་གཉེར་ན་མ་གཏོགས་ཆོས་ཕྱོགས་ནས་ཁེ་ཕན་གང་ཡང་མེད་དེ་གསུངས་མས། ད་ཁོ་ར་གི་མནོ་བསམ་བཏང་བ་ཅིན་སྤྱིར་བཏང་གི་སྐུ་གོང་མ་གི་ཏེ་གནམ་མེད་ས་མེད་ཀྱི་གདན་ས་རྩ་ཆེ་དྲགས་ཨིན་མས། གྲྭ་བུ་སློབ་གྲྭ་རྒྱས་པ་ཡང་ག་ནི་ཡང་མིན་འདུག་གསུངས་མས། དེ་ཚུ་གིས་འབད་བ་ཅིན། ད་ཨ་ནི་འབདཝ་ད་ལུ་ཁོ་ར་གི་ངོས་ནས་ཆ་བཞག་པ་ཅིན་ཏེ་ད་ང་ཨ་ནི་གི་སྤྲུལ་པའི་སྐུ་ཨིན། ང་ཨ་ནི་སྦེ་ཨིན་ཟེར་མི་འདི་དེ་གི་ཐབས་ཤེས་ལུ་ཏེ་ད་རྩལ་དུ་བཏོན་ཏེ་གིས་འབད་བ་ཅིན་འདི་ནཱ་ཏེ་སྦེ་མནོ་བསམ་བཏངམ་ད་ལུ་ང་བཅས་ར་རྒྱུ་ནོར་ལོངས་སྤྱོད་ཟང་ཟིང་གི་ལོངས་སྤྱོད་དོན་དུ་གཉེར་ཏེ་གིས་སྦེ་ཏེ་འབད་ན་མ་གཏོགས་ཏེ་དམ་པའི་ཆོས་ཀྱི་ཕྱོགས་ཀྱི་ཁ་ཐུག་ལས་འབད་བ་ཅིན་ཁེ་ཕན་གང་ཡང་མིན་འདུག་ཟེར། ཧེ་མ་རྗེ་བཙུན་མི་ལ་རས་པ་ཏེ་ཞལ་བཞུགས་པའི་སྐབས་ལུ་སློབ་མ་འདི་ཚུ་གིས་ཏེ་རྗེ་བཙུན་མི་ལ་རས་པ་འདི་ད་ཆོས་འདི་ཏེ་ད་ཨ་ནི་སྦེ་ཨིན་མས་ཟེར་ཏེ་ད་སྒྲུབ་པ་ཉམས་ལེན་མཛད། སྐུ་ཚེ་གཅིག་ལུ་ཏེ་ད་ཟུང་འཇུག་རྡོ་རྗེ་འཆང་གི་གོ་འཕང་མངོན་དུ་གྱུར་ཏེ་གིས་སྦེ་ཆོས་དང་ཆོས་འདྲ་བ་འདི་ང་བཅས་ཀྱིས་ག་ཏེ་འབད་མི་ཚུགས། ད་ཆོས་འདི་སངས་རྒྱས་དང་བྱང་ཆུབ་སེམས་དཔའ་གང་རུང་ཅིག་གི་སྤྲུལ་པ་ཨིན་མས་ཟེར་རྗེ་བཙུན་མི་ལ་ལུ་ཞུཝ་ད་རྗེ་བཙུན་མི་ལ་ཨ་ཁ་ཟེར་ཚུགས་མི་ཟེར་མས། ད་ཁྱེད་སློབ་མ་འདི་ཚུ་གིས་དེ་སྦེ་མ་སླབ་ཟེར། ང་སངས་རྒྱས་ཨ་ནི་གི་སྤྲུལ་པ་ཨིན་མས། བྱང་ཆུབ་སེམས་དཔའ་ཨ་ནི་གི་སྤྲུལ་པ་ཨིན་མས་ཟེར་མི་འདི་ཏེ་ད་ཁྱེད་རའི་གི་ཁ་ཐུག་ལས་འདི་ཏེ་དད་པ་དང་དག་སྣང་ཨིན་པས་ཟེར། དེ་འབདཝ་ད་ལུ་ལས་རྒྱུ་འབྲས་ལུ་དམ་པའི་ཆོས་ཀྱི་ཁ་ཐུག་ལས་མནོ་བསམ་བཏང་བ་ཅིན་ལས་རྒྱུ་འབྲས་ལུ་ཨ་ནི་བ་སྐུར་པ་ཆེཝ་མེད་ཟེར། འབད་བ་ཅིན་མི་ང་བཟུམ་ཅིག་གིས་དམ་པའི་གི་ཆོས་ཀྱི་ཆེད་དུ་དཀའ་བ་སྤྱད་དེ་གིས་སྦེ་གྱོང་ལྟོ་གོས་གཏམ་གསུམ་ལུ་བསྐྱལ། འཇིག་རྟེན་ཆོས་བརྒྱད་སྤངས་ཏེ་གིས་བླ་མའི་གདམས་ངག་ཉམས་སུ་ལེན། ཚེ་གཅིག་དབེན་པའི་རི་ཁྲོད་འགྲིམ་པ་ཅིན་གང་ཟག་ང་བཟུམ་ཅིག་གིས་སངས་རྒྱས་ཀྱི་གོ་འཕང་ཐོབ་ཚུགས་ཟེར། དཔེ་སྟོན་ནི་འདི་ཨ་ནི་ལུ་གཞི་མ་བཞག་པ་ཅིན་ད་ང་གིས་འབད་ནི་འདི་ཁྱེད་ཀྱིས་འབད་ནི་མཉམ་ཟེར། ད་ཁོ་འདི་རུ་ཨ་ནེམ་ཅིག་གྲུབ་པ་ཐོབ་མི་འདི་སངས་རྒྱས་ཨ་ནི་གི་སྤྲུལ་པ་བྱང་ཆུབ་སེམས་དཔའ་ཨ་ནི་གི་སྤྲུལ་པ་ཟེར་ཁ་ཨ་ནི་གུ་བཀལ་ཏེ་འགྱོ་མི་འདི་གིས་ཁྱེད་ང་ལུ་འདི་ཏེ་དག་སྣང་སྦེ་བཞག་སྟེ་འབད་ས་ཅིག་རུང་ལས་རྒྱུ་འབྲས་ལུ་སྐུར་པ་ཨ་ནི་བ་ཆེཝ་མེད་ཟེར། སྐུར་འདེབས་ཨིན་ཟེར་གསུངས་པ་མ་ཨ་ནི་བཟུམ་སྦེ་མས་པ། ད་ཨ་ནི་འབདཝ་ད་ལུ་དམ་པའི་ཆོས་ཀྱི་ཆོས་ཁ་ཐུག་ལས་འབད་བ་ཅིན་ཏེ་སྤྲུལ་སྐུ་ཨིན་ཟེར་གནམ་མེད་ས་མེད་ཀྱི་རྩལ་དུ་བཏོན་དེ་སྦེ་འབད་མི་འདི་ལུ་ཏེ་ད་གནམ་མེད་ས་མེད་ཅིག་ཁེ་ཕན་ཅིག་མ་མཐོང་ཟེར་མས། ད་འཇིག་རྟེན་ཆོས་ཕྱོགས་ལུ་འབད་ནི་འདི་བཏུབ་པས། ཏེ་ག་ར་རོགས་ཀྱིས་འབད་དོ་བ། ཏེ་རང་ཡང་ད་གོས་ཆེན་གྱི་སྦུག་ལུ་འཛུལ་སྨོ། ཁྲི་གུ་མཛེས་པའི་དུས་ཨིན་པས། ད་གཞན་ཞིག་གིས་ཁྱོད་ནི་སངས་རྒྱས་ཀྱི་སྤྲུལ་པ་ཡིན་ནོ་ཞེས་ཟེར་མཁན་བྱུང་ན་ཟེར། ད་དཔེ་བཞག་པ་ཅིན་ད་སྐྱབས་རྗེ་གིས་གསུངས་མས། ད་གཞན་ཅིག་གིས་ད་ཁྱོད་ལུ་ཡ་ད་ཁྱོད་འདི་རུ་སངས་རྒྱས་ཀྱི་སྤྲུལ་པ་ཨིན་ཟེར་སླབ་མི་ཅིག་ད་དེ་བ་འདི་རང་གི་སེམས་ཉིད་མ་བཅོས་པ་འདི་རང་གིས་རང་ལུ་རང་གི་སེམས་ཉིད་མ་བཅོས་པ་འདི་དུས་གསུམ་གྱི་དགོངས་པ་ཡིན་པ་ཤེས་པ་ཅིན་ཁྱོད་སངས་རྒྱས་ཀྱི་སྤྲུལ་པ་ཨིན་ཟེར་མི་འདི་དགའ་ཡ། རང་གིས་རང་རང་གི་སེམས་མ་བཅོས་པ་འདི་སངས་རྒྱས་ཀྱི་ངོ་བོ་ཡིན་པ་ཤེས་མི་འདི་དགའ་ཡ་ཟེར་བ་ཅིན་གཞན་གྱིས་ཁྱོད་སངས་རྒྱས་ཀྱི་སྤྲུལ་པ་ཨིན་ཟེར་སླབ་མི་འདི་ལུ་ཁུངས་མེད་གསུངས་མས། རང་ནང་ཟ་སོ་ག་ནི་མེད་པ་ཅིན་སངས་རྒྱས་ཟེར་སླབ་རུང་སླབ་ག་ཅི་སླབ་རུང་སླབ་ཨིན་མས། གཙོ་བོ་འདི་རང་གཙོ་བོ་འདི། དེ་བ་འདི་རང་གི་སེམས་འདི་དུས་གསུམ་གྱི་དགོངས་པ་ཡིན་པ་ཤེས་པ་ཅིན་དེ་དགའ་ཡ་གསུངས་མས། ད་ཡང་ན་ཁྱོད་འདི་བྱང་ཆུབ་སེམས་དཔའི་སྤྲུལ་པ་ཡིན་ནོ་ཟེར་མི་གཞན་ཅིག་ཁྱོད་བྱང་ཆུབ་སེམས་དཔའ་ཨ་ནི་གི་སྤྲུལ་པ་ཨིན་ཟེར་སླབ་མི་ལས་འདི་དེ་བ་འདི་རང་གི་ངོ་ལས་ནཱ་ཉམས་ལེན་དང་སྦྱར་བ་ཅིན་རང་དོན་ཡིད་བྱེད་ཀྱི་བློ་སྤངས་ཏེ་གིས་སྦེ་བྱམས་སྙིང་རྗེ་གི་སྒོ་ལས་སེམས་ཅན་ཐམས་ཅད་བདེ་བ་དང་ལྡན་འདོད་ཀྱི་བྱམས་པ། སྡུག་བསྔལ་དང་བྲལ་འདོད་ཀྱི་སྙིང་རྗེ་གི་སྒོ་ནས་འགྲོ་བའི་དོན་གཞན་ལུ་ཏེ་ད་འགྲོ་བ་གཞན་གྱི་དོན་ལུ་བརྩོན་པ་ཅིག་བྱུང་ཚུགས་པ་ཅིན་ཁྱོད་བྱང་ཆུབ་སེམས་དཔའ་ཨ་ནི་གི་སྤྲུལ་པ་ཨིན་ཟེར་སླབ་མི་འདི་བྱམས་སྙིང་རྗེ་གི་ཉམས་ལེན་འབད་མི་འདི་དགའ་ཡ་གསུངས་མས། བྱང་ཆུབ་སེམས་དཔའ་གིས་ག་ཅི་གི་སྤྲུལ་པ་ཨིན་ཟེར་ཁ་གིས་ག་དེ་སྦེ་སླབ་རུང་སླབ་དོན་དུ་འབདཝ་ད་ལུ་ཆ་མཉམ་ར་རང་དོན་ཡིད་བྱེད་ཀྱི་བློ་རང་གི་དོན་དག་ཙང་ཙང་སྒྲུབ་སྡོད་པ་ཅིན་དེ་བྱང་ཆུབ་སེམས་དཔའ་མེན་གསུངས་མས། རོགས་ཀྱིས་བྱང་ཆུབ་སེམས་དཔའ་ཨིན་ཟེར་སླབ་རུང་འདྲ་མེན་ཟེར་སླབ་རུང་འདྲ་རང་གི་གཙོ་བོ་རང་གི་སེམས་ཀྱི་ཉམས་ལེན་འདི་ངོ་མ་འདི་བྱམས་སྙིང་རྗེ་བྱང་ཆུབ་སེམས་ཀྱི་སྒོ་ནས་སེམས་ཅན་ལུ་ཕན་ཐོགས་པའི་གི་ལཱ་ཅིག་འབད་བ་ཅིན་དེ་དགའ་ཡ་མེན་ན་གསུངས་མས་ཨིན་མས། དེ་དང་ཅོག་ར་འཐདཔ་སྦེ་ར་མི་གཞན་ཅིག་གིས་ཁྱོད་འདི་དཔའ་བོ་གྲུབ་ཐོབ་རྒྱ་གར་གྱི་གྲུབ་ཐོབ་80་གི་ནང་ལས་ཨ་ནི་གི་སྤྲུལ་པ་ཨིན་ཟེར་སླབ་པ་ལས་འདི་རང་གི་ངོས་ལས་འཇིག་རྟེན་ཆོས་བརྒྱད་འཇིག་རྟེན་མཁྱེན་པ་རྙེད་དང་མ་རྙེད་དང་ཟེར་ཡོདཔ་སྨོ། ད་བཤེས་སྤྲིང་ནང་ལུ་རྙེད་པ་དང་མ་རྙེད་པ་བདེ་བ་དང་མི་བདེ་བ་བསྟོད་པ་དང་སྨད་པ་ད་ཨ་ནི་འདི་ཚུ་ ད་ང་བཅས་ར་འཇིག་རྟེན་ཆོས་བརྒྱད་ཕར་བློས་བཏང་སྟེ་གི་སྦེ་ཚེ་དང་སྒྲུབ་པ་མཉམ་པ་ཅིག་བྱུང་པ་ཅིན། ཆོས་གྲུབ་ཐོབ་ཨ་ནི་གི་སྤྲུལ་པ་ཨིན་ཟེར་སླབ་རུང་རང་ལུ་ཆོས་ཉམས་ལེན་ག་ནི་མེད། འཇིག་རྟེན་ཆོས་བརྒྱད་བློས་བཏང་མ་ཚུགས་པ་ཅིན་གྲུབ་ཐོབ་ཀྱི་སྤྲུལ་པ་ལུ་འགྱོ་མི་བཏུབ་གསུངས་མས། དེ་བཟུམ་མའི་གི་མིང་ག་ནི་མ་ཐོབ་སྟེ་འབད་དེ་འབད་ས་ཅིག་རུང་རང་གི་ངོས་ནས་འཇིག་རྟེན་ཆོས་བརྒྱད་བློས་བཏང་སྟེ་གི་སྦེ་སྔོན་གྱི་བཀའ་བརྒྱུད་གོང་མ་འདི་ཚུ་བཟུམ་སྦེ་ཏེ་ང་བཅས་ར་བྱུང་བ་རྟོག་གེ་གཏམ་གསུམ་ལུ་བསྐོར། དེ་ལས་ཏེ་ཚེ་དང་སྒྲུབ་པ་མཉམ། ཏེ་ག་ཅི་ལོ་རིའི་བུ་བྱས། ན་བུན་གྱི་གོས་གྱོན། ཏེ་ཆུ་གྲོགས་བྱ་དང་རི་དྭགས་དང་འགྲོགས་ཟེར་ཨ་ནི་སྦེ་གསུངས་ཏེ་ཡོད་ལགས། ཨ་ནི་སྦེ་འབད་ཚུགས་པ་ཅིན་ཏེ་དེ་དགའ་ཡི་གསུངས་མས། ཁྱོད་ནི་པཎ་ཆེན་ཞིག་གི་སྤྲུལ་པ་ཡིན་ཟེར། ཁྱོད་ཀྱི་སྐུ་གོང་མ་འདི་ཚུ་ཨ་ནི་སྦེ་ཨིན་སྨ་རེ། པཎྜི་ཏ་ཨིན་སྨ་རེ་ཟེར་སླབ་ལས་འདི་རང་གི་ངོས་ནས་རང་གི་སྐུ་གོང་མ་འདི་པཎྜི་ཏ་ཨིན་ཐམས་ཅད་མཁྱེན་པ་ཨིན་ཟེར་ག་ཅི་སླབ་རུང་ད་ལྟོ་ནཱ་རང་ག་ནི་མ་ཤེས་པ་ཅིན་ཕ་ཡུལ་ལུ་རྟ་བརྒྱ་ཐམ་པ་ཨིན། ང་རང་འགྲོ་ན་རྐང་སྟོང་ཟེར་མི་འདི་སྦེ་ཡར་འོང་བ་ཏེ། ཨ་ནི་འབདཝ་ད་ལུ་ཁྱོད་འདི་སྐྱེ་བ་སྔ་མ་པཎ་ཆེན་ཅིག་གི་སྤྲུལ་པ་ཨིན་ཟེར་བ་ལས་འདི་ད་ལྟོ་རང་གི་བཀའ་དང་བསྟན་བཅོས་ཀུན་ལུ་མཁས། དེ་བཟུམ་སྦེ་མཁས་པའི་གི་བྱ་བ་འཆད་རྩོད་རྩོམ་གསུམ་མས་སྨོ། ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་གསུངས་དོ་བཟུམ་སྦེ་འཆད་ན་ལེགས་བཤད་ཀྱི་སྒོ་འབྱེད་ཅིང་། རྩོད་ན་ཕས་ཀྱི་རྒོལ་བ་མ་ལུས་འཇོམས། རྩོམ་ན་ཐུབ་པའི་དགོངས་པ་ཐོགས་མེད་འགྱུར་ཟེར་འབད་ཚུགས་པ་ཅིན་ད་རྒྱལ་བའི་བསྟན་པ་ཏེ་འཆད་རྩོད་རྩོམ་གསུམ་གྱི་སྒོ་ནས་འཛིན་ནུས་པ་ཅིག་བྱུང་བ་ཅིན་དེ་དགའ་ཡི་གསུངས་མས། དེས་ན་སྤྲུལ་སྐུའི་མིང་ཙམ་ལ་སྐྱབས་སུ་རེ་བ་དེ་སྙིང་པོ་མི་འདུག་ཟེར་ཐུགས་རྗེ་ནན་པོ་གནང་ཡི་གསུངས་མས། ཨ་ནི་འདི་ཚུ་འབད་དགོ་པས་ཟེར་མས་པ། ད་དོན་དུ་འདི་སྤྲུལ་སྐུ་ཟེར་མི་མིང་འདི་ཕར་བཞག་ཞིནམ་ལས་ཡང་ན་རང་སེམས་སངས་རྒྱས་ཨིན་པ་རྟོགས། ཡང་ན་དེ་ལས་ག་ཅི་ལོ་རང་དོན་ཡིད་བྱེད་ཀྱི་བློ་སྤངས་ཏེ་གི་སྦེ་ཏེ་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཀྱི་སྒོ་ནས་སེམས་ཅན་གྱི་འགྲོ་དོན་འབད། ཡང་ན་འཇིག་རྟེན་ཆོས་བརྒྱད་བློས་བཏང་སྟེ་གི་སྦེ་ཏེ་ཚེ་དང་སྒྲུབ་པ་མཉམ། ཡང་ན་ཏེ་ད་བཀའ་བསྟན་བཅོས་གཞུང་ལུགས་འདི་ཚུ་ལུ་རང་གིས་ཏེ་དང་མ་ཏེ་ཐོས་བསམ་འབད། དེ་ལས་ཏེ་གཞན་ལུ་ཏེ་ད་འཆད་རྩོད་རྩོམ་གསུམ་གྱི་སྒོ་ནས་སངས་རྒྱས་ཀྱི་བསྟན་པ་འཛིན་སྐྱོང་སྤེལ་གསུམ་འབད་བ་ཅིན་དེ་དགའ་ཡི་གསུངས་མས། དེ་མ་ཡིན་པའི་གི་ཏེ་ང་བཅས་ར་སྤྲུལ་སྐུ་གི་མིང་ཙམ་ཅིག་ལུ་ཡང་ན་སྒྲུབ་པ་མེད། ཡང་ན་འཆད་པ་མེད་ཨིན་མས། ཏེ་གཉིས་མེད་སེང་གེ་ཟེར། ཏེ་གཉིས་མེད་སེང་གེ་ཟེར་མི་སེང་གེ་ངོ་མ་འདི་ལུ་ཏེ་ཁ་ལུ་མཆེཝ་ནཱ་ལས་མར་གཡུ་རལ་ལག་པ་ལུ་རྡེའུ་ལྕག་ཡོདཔ་ཏེ་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་ཏེ་ད་གཉིས་མེད་སེང་གེ་ཟེར་བ་ཅིན་མིང་སེང་གེ་ཟེར་སླབ་ཡང་ན་ཁ་མཆེཝ་མེད། ཡང་ན་ལག་པ་རྡེའུ་ལྕག་མེད། ཡང་ན་མགུ་ཏོ་ལས་མར་གཡུ་རལ་མེད་པ་ཅིན་སེང་གེ་ཟེར་སླབ་རུང་སེང་གེ་གི་གྲས་ཚུད་མི་ཚུགས་པ། ཨ་ནི་བཟུམ་སྦེ་ཏེ་དེ་ན་སྤྲུལ་སྐུའི་མིང་ཙམ་ལ་སྐྱབས་སུ་རེ་བ་འདི་སྙིང་པོ་མི་འདུག་སྙམ་ཟེར་ཐུགས་རྗེ་དེ་སྦེ་གནང་ཡི་གསུངས་མས། ཡང་མིང་ལ་སྐྱབས་སུ་རེ་དགོས་ན་མིང་དེ་ཆེན་པོ་སྒྲུབ་པ་ལ་ཟེར་སྨོ་ཤིག་ལགས། ད་མིང་འདི་ལུ་ཏེ་སྐྱབས་སུ་འཚོལ་བ་ཅིན་ད་ནི་དེ་ར་ཨ་ནཱ་བཞག་དགོཔ་བཟུམ་ཅིག་འདུག། དེས་ན་སྤྲུལ་སྐུའི་མིང་ཙམ་ལ་སྐྱབས་སུ་རེ་བ་འདི་སྙིང་པོ་མི་འདུག་སྙམ་ཟེར། ད་ཨ་ཙི་ཙི་མང་ར་མང་མ་ཅིན་རོགས་ཕར་ཨ་ནི་ཁོང་MP3བཟོཝ་ད་ལུ་ཨ་ནི་མར་ཕབ་ལེན་འབདཝ་ད་ལུ་ལགས། ད་ཨ་ཙི་ཙི་ལཱ་ཁག་རྐྱབ་དོ་འོང་ནི་མས་ལགས། ཨ་ནི་རུང་ང་བཅས་ནཱ་ཨ་ནི་ཊེ་ལི་གརམ་དང་ཝཊསི་ཨེཔ་ནང་འདི་ཁྱད་མིན་ནུག་པ། ཏེ་ཕར་ཝི་ཅེཊ་ནང་ལུ་བཏང་དགོཔ་ད་ལུ་ཁོང་ཨ་ནི་ཀོན་ཝརཊ་འབདཝ་ད་ལཱ་ཁག་རྐྱབ་དོ་མས་ལགས། དེ་ནང་ཏེ་ང་བཅས་ནཱ་ལུ་ཏེ་ད་ནེཊ་འདི་ཚུ་ཡང་ལེགས་ཤོམ་མེད་འབད་ནི་འདི་གིས་ཏེ་ཨ་ཙི་ཙི་ལཱ་ཁག་རྐྱབ་དོ་བཟུམ་སྦེ་ཏེ་རོགས་ཕབ་ལེན་འབད་མི་ཚུ་གིས་ང་ལུ་སླབ་དེས་ལགས། དེ་འབད་ནི་འདི་གིས་ད་རེས་ཀྱི་མཚམས་འདི་དེས་ན་སྤྲུལ་སྐུའི་མིང་ཙམ་ལ་སྐྱབས་སུ་རེ་བ་དེ་སྙིང་པོ་མི་འདུག་སྙམ། སྙིང་པོ་མེད་མི་ཅིག་གུ་བཀལ་བཞག་གེ་སྨོ་ཤིག་ལགས། ལགས་སོ།